ལགས། ད་དྲི་བ་གཉིས་པ་གི་ཐད་ཁར་ལྷོདཔ་ད་ལུ་ན་ནུ་ཤུ་མར་འདི་ཁོང་གི་འཐུས་མི་ལས་དྲི་བ་ཅིག་ཡོད་པའི་ཞུ་བ་འདུག། ཏེ་དྲི་བ་འདི་བཀོད་ད་ཚུགས་ཞུ་ནི་སྦེ་ཨིན་ལགས། ཏེ་དྲི་བ་འདི་བརྡ་དོན་དང་བརྒྱུད་འབྲེལ་བློན་པོ་ལུ་ཨིན་པས་ནེ་སྦེ་འདུག་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ་ལགས་མི་རྗེ་ཚོགས་དཔོན། ད་ངེའི་དྲི་བ་འདི་ཐད་ཀར་དུ་སྦེ་ཞུ་རོགས་ཅིག་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙུག་སྟོད་སྨན་ཁང་གི་སྣུམ་འཁོར་བཞག་ས་གི་ས་ཁོངས་ཀྱི་ཁྲལ་པར་ཀིང་ཕིསི་བསྡུ་ལེན་འབད་སྲོལ་ཡོད་མི་འདི་ཡང་ཆ་ནང་ཚུདཔ་ཅིག་ག་དེ་སྦེ་འོང་ག་ཟེར་བའི་གི་དྲི་བ་ཅིག་ཨིན་ཟེར་ཞུ་ནི་ལགས། ད་འདི་དྲི་བ་འདི་གི་རྒྱབ་ཁུངས་དུམ་གྲ་ཅིག་ཞུ་བ་ཅིན་སྤ་རོ་གནམ་གྲུ་ཐང་ནང་འབད་དེ་འབད་རུང་སྔོན་མ་པར་ཀིང་ཕིསི་བསྡུ་སྲོལ་འདི་མེདཔ་འདྲས་ལགས། ཤུལ་ལས་གནམ་ལོ་2017གྱི་ལོ་ནང་ལུ་འདི་འགོ་བཙུགས། འགོ་བཙུགས་པའི་མཐའ་མ་ལུ་མནོ་མནོ་ས་འགྱོ་མ་བཏུབ། ཡུདཔ་ཅིག་ཟླཝ་དག་པ་ཅིག་གི་ཤུལ་ལས་ལོག་སྟེ་ར་ཏེ་ཡང་ཆ་མཛད་གནང་ནུག་ཟེར་ཞུ་ནི་ལགས། ད་སྨན་ཁང་ཟེརཝ་ད་འདི་ས་ཆ་གཞན་དང་མི་འདྲ་བས་ལགས། སྨན་ཁང་ཟེར་མི་འདི་ཉམས་དགའ་སྟེ་གི་སྦེ་འཁྱམ་ས་གི་ས་གོ་ཅིག་རྩ་ལས་མེན་པས། ཏེ་ན་སྟེ་གི་སྦེ་ཏེ་དཀའ་ངལ་ཕོག་སྟེ་གི་སྦེ་སྨན་ཁང་ནང་འགྱོ། ཏེ་མ་པ་ལས་ར་ཏེ་དཀའ་ངལ་ཅིག་ན་སྟེ་གི་དཀའ་ངལ་འདུག་ས་འདི་ཐོག་ཁ་ལུ་དེ་བཟུམ་ཅིག་དཀའ་ངལ་ཐེབས་བསྐྱེདཔ་ད་ལུ་ཏེ་གནམ་མེད་ས་མེད་དཀའ་ངལ་ཨིན་མས་ཟེར་དེ་སྦེ་ཤེས་ཏེ་ཟེར་ཞུ་ནི་ལགས། ད་འཕྲལ་འཕྲལ་སྐབས་འདི་ཧེམ་ཅུ་ནང་ལུ་ཏི་རུ་མ་ཚུདཔ་སྦེ་འབདཝ་ད་ལུ་ད་རུང་སྟབས་མ་བདེ་འདུག་ཟེར། འདི་ག་ཅི་སྦེ་ཟེར་བ་ཅིན་འདི་ང་བཅས་ན་ནི་ལུ་ཚ་ནི་ལུ་གྲ་སྒྲིག་མིན་འདུག་ལགས། ད་ལྟོ་ར་ད་ལྟོ་ར་ཨེ་མར་ཇེན་སི་སྦེ་ཐོན་སྦེ་འགྱོ་བའི་སྐབས་སུ་ལུ་ཏི་རུ་མ་ཚུད། ད་རུང་མོ་བཱའིལ་འཕྲལ་འཕྲལ་སྐབས་འདི་ཏི་རུ་མ་ཚུད་དེ་འབད་རུང་ད་རིས་ནངས་པ་བརྒྱུད་འཕྲིན་མོ་བཱའིལ་གྱི་ཐོག་ལས་སྦེ་བཏང་ས་འདུག་ལགས། དེ་འབདཝ་ད་ལུ་མོ་བཱའིལ་ཚུད་དེ་འབད་རུང་ད་རིས་ནངས་པ་ཨེམ་བོབ་དང་ཏེ་པའོ་ཨི་ཏི་རུ་འདི་ཚུ་ཡང་ལག་ལེན་འཐབ་ཤེས་མི་གནམ་མེད་ས་མེད་མེད་ཟེར། ཨ་ནི་འབདཝ་ད་དཀའ་ངལ་གནམ་མེད་ས་མེད་ཡོད་ཟེར་དེ་སྦེ་ཤེས་ཏེ་ཟེར་ཞུ་ནི་ལགས། ད་དཀའ་ངལ་ངོ་མ་འདི་ག་ལུ་ཡོདཔ་སྨོ་ཟེར་བ་ཅིན་འདི་ཨ་ནི་སྨན་ཁང་ནང་ལུ་འཛུལ་ཞུགས་སྦེ་ཨེཌ་མིཊ་སྦེ་སྡོད་མི་གི་ནདཔ་ཆ་ཁྱབ་ལུ་ཡོད་ཟེར། ད་ཁོང་གིས་ག་ཅི་འབདཝ་སྨོ་ཟེར་བ་ཅིན་འདི་ད་ཕི་བསྡུ་མི་ཨ་ནི་མི་ངོམ་འདི་ཕྱི་རུ་ཡུདཔ་ཅིག་ཆུ་ཚོད་8དེ་ཅིག་ནང་ཁྱིམ་ནང་འགྱོ་དེས་ལགས། ད་ཨ་ནཱ་འགྱོ་བའི་སྒང་ལས་ཨ་ནི་ཤོག་འཛིན་འདི་འཐུ་སྦེ་བཀོ་བཏང་མི་ཟེར། ད་རུང་ནངས་པ་ཡང་དེ་སྦེ་ར་བཙུགས་སོང་མས། ད་རུང་དེ་ཅོག་ར་འཐདཔ་སྦེ་བཀོ་བཏང་མི་ཟེར། ཨ་ནི་བཟུམ་ལེ་ཤ་འབད་དགོཔ་ཐོནམ་མས། དེ་མ་འབད་བ་ཅིན་འདི་ཡུདཔ་ཅིག་སྟོང་ཕྲག་སྟོང་ཕྲག་སྦེ་དེ་སྤྲོད་དགོཔ་ཐོནམ་མས། དེ་དཀའ་ངལ་ལས་འདུག་ཟེར་དེ་སྦེ་ཤེས་ཏེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྨན་ཁང་གི་ཕྱག་ལཱ་གནང་མི་གི་ལས་གཡོགཔ་དག་པ་ཅིག་དང་དེ་ལས་རྒན་ཤོས་དག་པ་ཅིག་ལུ་ང་དྲིས་ད་ཡི་ལགས། ནམ་དེ་ཅིག་ཁ་ལས་དེ་སྨན་ཁང་ནང་ལས་དེ་དེ་བཟུམ་འགོ་བཙུགས་ནི་བསྡུ་ནི་གི་འགོ་བཙུགས་བཙུགསཔ་སྨོ་ཟེརཝ་ད་ལུ་དེ་ནང་མི་ཤེས་པས་ཟེར་ཞུ་ནི། ད་མ་གཞི་དེ་བཟུམ་གྱི་གཞི་བཙུགས་ནམ་ད་ར་གཞན་མ་འོངས་པ་གི་དཀའ་ངལ་ག་བཟུམ་ཐོན་འོང་ག་གནས་སྟངས་ག་བཟུམ་ཐོན་འོང་ག་དེ་ལུ་གཟིགས་ཞིནམ་ལས་དེ་གཞི་བཙུགས་གནང་དགོཔ་ཅིག་ཨིན་མས། ཨིན་དེ་འབད་རུང་གཞི་བཙུགས་འགོ་བཙུགས་ཚར་ནུག་ལགས། ད་ད་རིས་གཞུང་གི་འགན་ཁུར་ཨིན་མས་ཟེར་ཞུ་ནི། ད་དཀའ་ངལ་འདི་ངེས་ཏིག་འདུག། ད་དཀའ་ངལ་འདི་ག་དེ་སྦེ་སེལ་ན། ཡང་ཅིན་ཧིང་སངས་ས་སྦེ་ར་དགོངས་ཡངས་གནང་ནི་ན་ཡང་ཅིན་ཐབས་ཤེས་སོ་སོ་ཅིག་བཏོན་ཏེ་གི་སྦེ་ཏེ་སྒྲིག་ནི་ན་ད་རིས་གཞུང་གི་ཕྱག་ལུ་ཨིན་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་མི་ཚུགས་པས། ལགས་སོ། འདི་གི་ལན་ཅིག་བརྒྱུད་འབྲེལ་བློན་པོ་ལས་ཕུལ་ད་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་མི་རྗེ་ཚོགས་པས། ད་ད་རིས་ང་བཅས་ར་ནཱ་ཚོགས་ཁང་ནང་ལུ་ཏེ་མི་རྗེ་ཚོགས་པའི་གི་དབུ་གཙོས་པའི་ཆེ་བསྟོད་ཅན་གྱི་འཐུས་མི་ཡོངས་ལུ་སྐུ་གཟུགས་བཟང་པོ་ཞུ་གེ་ལགས། ད་ད་རིས་ད་ལྟོ་གི་དྲི་བ་འདི་ཏེ་ང་བཅས་ར་གི་རྒྱལ་ཡོངས་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙུག་སྟོད་སྨན་ཁང་ནང་ལུ་ཏེ་པར་ཀིང་ཕིསི་འདི་དགོངས་ཡངས་སྦེ་ཏེ་ཕུལ་ནི་གི་གོ་སྐབས་ག་དེ་སྦེ་ཡོད་ག། ཏེ་འདི་གི་སྐོར་ལས་སྟབས་མ་བདེཝ་འདི་ཚུ་ག་དེ་སྦེ་ཨིན་ན། ང་བཅས་ར་ནཱ་ནང་ཤུ་མར་གྱི་ཆེ་བསྟོད་ཅན་གྱི་འཐུས་མི་གིས་ཏེ་ལེགས་ཤོམ་སྦེ་ཞུ་གནང་ལས་ལགས། ཏེ་གནམ་མེད་ས་མེད་ལེགས་ཤོམ་སྦེ་ཞུ་ནི་ལགས། གནམ་མེད་ས་མེད་གནད་དོན་འདི་གལ་ཆེན་ཅིག་ཨིན་པས། ད་ང་བཅས་ར་གི་ད་ད་ལྟོ་གི་དྲི་བ་འདི་གཞན་དེ་བཞིན་འདི་ཏེ་ང་བཅས་བརྒྱུད་འབྲེལ་ལྷན་ཁག་དང་གཅིག་ཁར་གནམ་མེད་ས་མེད་ཏེ་འབྲེལ་བ་མེད་ཟེར་ཞུ་ནི་ལགས་འདི། དེ་སྦེ་ཏེ་དོ་རུང་ཐིམ་ཕུག་ཁྲོམ་སྡེ་དང་ཆ་ཡང་ཏེ་གནམ་མེད་ས་མེད་ཐད་ཀར་སྦེ་འདི་ཏེ་འབྲེལ་བ་མིན་འདུག་ཞུ་ནི། ང་བཅས་ར་གི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙུག་སྟོད་སྨན་ཁང་འདི་ཏེ་ཧིང་ལོ་2016དང་17གྱི་བར་ན་ཏེ་རང་སྐྱོང་གི་འདུ་ཚོགས་ཅིག་སྦེ་ཏེ་ངོས་འཛིན་སྦེ་གནང་ནུག་ཞུ་ནི་ལགས། ཨོ་ཊོ་ནོ་མཱས་བོ་ཌི། ཏེ་དེ་སྦེ་ཨིན་པ་ལས་བརྟེན་ཕར་ཁོང་ར་གི་ས་ཁོངས་ནང་ལུ་ ལཱ་འདི་ཚུ་དང་ལས་སྣ་འདི་ཚུ་ཏེ་ག་དེ་སྦེ་འབད་ན་ག་དེ་སྦེ་བཞག་ན་ཏེ་ཁོང་ར་གི་ཏེ་ཁེ་དབང་ཨིན་པས་ཞུ་ནི། ཨིན་རུང་ར་ད་རེས་དྲི་བ་འདི་ང་ལུ་བཀོད་ཐོན་པ་ལས་བརྟེན་ཏེ་ང་བཅས་རྒྱུན་གྲོན་ལྷན་ཁག་གི་ཁ་ཐུག་ལས་སྦེ་ཏེ་ཁོང་དང་གཅིག་ཁར་འབྲེལ་བ་འཐབ། དྲི་བ་འདི་སྦེ་འབདཝ་ད་ལུ་ཏེ་ཁོང་གི་ལན་འདི་ང་མདོར་བསྡུས་སྦེ་ནཱ་ཞུ་གེ་ཞུ་ནི་ལགས། ད་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་གཙོ་བསྟེན་སྨན་ཁང་ལུ་ཏེ་ཁོང་ག་རི་བཞག་སའི་ས་ཁོངས་པར་ཀིང་ཨེ་རི་ཡ་སྦོམ་སྦེ་བཞི་འདུག་ལགས། ཏེ་འདི་ནང་ལུ་ཡོདཔ་ཅིག་ག་རི་སྣུམ་འཁོར་200དེ་ཅིག་ཤོང་ས་གི་ས་གོ་ཨིན་པས་ཞུ་ནི། དེ་འབད་རུང་ར་འདི་གིས་ཏེ་མ་ལང་པར་དཀའ་ངལ་གནམ་མེད་ས་མེད་གདོང་ལེན་འདི་ཚུ་བྱུང་སྟེ་འདུག་ཞུ་ནི་ལགས། དེ་སྦེ་འབད་དགོ་མི་འདི་ཡང་ཏེ་ང་བཅས་ར་གི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཏེ་བྱོན་མི་ང་བཅས་ར་རྫོང་ཁག་ཁལ་གཅིག་གི་མི་སེར་ཚུ་ག་ར་ཕར་སྨན་ཁང་ནང་ལུ་སྨན་བཅོས་འབད་བར་བྱོནམ་ཨིན་མས་ཞུ་ནི། ཨ་ནི་སྦེ་འབདཝ་ད་ལུ་ཏེ་གནམ་མེད་ས་མེད་གྱངས་ཁ་མ་ཆོད་པའི་གི་མི་ཅིག་ཕར་ཏེ་དེ་སྦེ་ལྟ་བུ་ར་གསོ་བ་གི་ཞབས་ཏོག་ལེན་པར་བྱོན་མི་འབདཝ་ད་ཏེ་ང་བཅས་ར་གི་ཊེ་ཕིག་གི་ཏེ་དཀའ་ངལ་འདི་ཚུ་གནམ་མེད་ས་མེད་སྦོམ་སྦེ་བྱུངམ་ཨིན་མས་ལགས། ཏེ་དེ་སྦེ་འབད་ནི་འདི་གིས་ཏེ་སྨན་ཁང་གི་ཏེ་འཛིན་སྐྱོང་གི་ཁ་ཐུག་ལས་ཏེ་ཁོང་གིས་ཨ་ནི་པར་ཀིང་ཕིསི་འདི་འགོ་བཙུགས་ནུག་ཞུ་ནི་ལགས། ཏེ་ཨ་ནི་པར་ཀིང་ཕིསི་འདི་འགོ་བཙུགས་ནམ་དུས་ལས་ཏེ་ཕར་ག་རི་བཞག་སའི་ས་གོ་ཡང་ཏེ་དུམ་གྲ་ཅིག་ཁོང་གིས་འཛིན་སྐྱོང་ཏེ་བདག་སྐྱོང་སྦེ་ལེགས་ཤོམ་སྦེ་འབད་ཚུགས་པའི་གི་ཏེ་དེ་སྦེ་ཞུ་དེས་ཞུ་ནི། དེ་གུ་ལུ་དོ་རུང་ར་ཏེ་ལ་ལུ་ཅིག་འདི་རང་གི་ག་རི་མེད་པར་ཏེ་སྣུམ་འཁོར་ནང་ལུ་སྦེ་ཏེ་ནདཔ་འདི་ཚུ་འབག་འོངམ་ད་སྣུམ་འཁོར་འདི་ཚུ་པར་ཀིང་འབད་སའི་ས་གོ་སོ་སོ་སྦེ་ར་ངོས་འཛིན་འབད་དེ་གིས་སྦེ་ཏེ་ཨ་ནི་བཟུམ་མའི་གི་ཞབས་ཏོག་ཕུལ་ཏེ་འདུག་ཞུ་ནི། ད་དེ་ལས་ཁག་ཆེ་ཆེ་ཏོག་ཏོ་ཅིག་ག་ཅི་ཁོང་གིས་ཞུ་དེས་གོ་ཟེར་བ་ཅིན་ད་ང་བཅས་ར་གི་འཇིགས་མེད་རྡོ་རྗེ་དབང་ཕྱུག་གི་ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་གི་ཏེ་ག་རི་བཞག་སའི་ས་གོ་འདི་རིན་མེད་སྟོང་པ་སྦེ་བཞགཔ་ད་ལུ་ཏེ་མཐའ་འཁོར་ནང་ལས་ཕར་བཞུགས་མི་མི་སེར་ཚུ་ཁོང་གིས་ཡང་ཏེ་ག་རི་ཏེ་ནེ་སྦེ་ཕྱི་རུ་ཕར་ག་རི་བཙུགས་བཞག་སྦེ་འབདཝ་ད་ལུ་ཏེ་གནམ་མེད་ས་མེད་ག་རི་མ་ཤོང་པར་དཀའ་ངལ་གནམ་མེད་ས་མེད་ར་སྦོམ་སྦེ་ཏེ་བྱུང་སྟེ་གི་ཡོད་པའི་གི་ཏེ་ལོ་རྒྱུས་འདི་ཚུ་ཡང་བཤད་དེ་ཡང་ཞུ་དེས་ཞུ་ནི། ཏེ་དེ་སྦེ་ཨིན་པ་ལས་བརྟེན་ད་མ་གཞི་ཨིན་ནི་འདི་རིན་མེད་སྟོང་པ་སྦེ་ཕུལ་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཏེ་དེ་འབདཝ་ད་ད་ལྟོ་ང་བཅས་ར་ཡོད་པའི་ས་གོ་འདི་ལེགས་ཤོམ་སྦེ་སྤྱོད་ནི་གི་དོན་ལུ་ང་བཅས་ར་མི་སེར་ཚུ་ལུ་གསོ་བའི་གི་ཞབས་ཏོག་ཕུལཝ་ད་ལུ་སྟབས་མ་བདེཝ་ག་ནི་ཡང་བྱུང་མ་བཅུག་ནི་གི་དོན་ལུ་ག་དེ་དྲག་དྲག་ཁོང་གི་ཁ་ཐུག་ལས་ཐབས་ཤེས་གནས་སྐབས་སྟོན་ཏེ་གི་སྦེ་ཏེ་ད་ལྟོ་ཞབས་ཏོག་འདི་ཚུ་ཕུལ་དང་ཕུལ་བཞིན་དུ་འདུག་ལགས། ཏེ་ཨ་ནི་འབདཝ་ལས་བརྟེན་ད་མཇུག་ར་ད་བཅུད་བསྡུ་སྟེ་གི་སྦེ་ནཱ་ཞུ་བ་ཅིན་གཅིག་དང་པ་ལུ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་འདི་ཏེ་ང་བཅས་ར་གི་རང་སྐྱོང་གི་འདུ་ཚོགས་ཅིག་ཨིན་མས། འདུ་ཚོགས་ཅིག་ཨིན་པ་ལས་བརྟེན་ལཱ་འབད་ན་བཞག་ན་འདི་ཚུ་ག་ར་ཁོང་གིས་སྦེ་ཐག་བཅདཔ་མས་ལགས། གཉིས་པ་ལུ་ང་བཅས་RSTA དང་ཏེ་དེ་ལས་RBP ཁྲིམས་སྲུང་འགག་སྡེ་གཉིས་ཆ་འདི་ང་བཅས་ཊེ་ཕིག་གི་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་ལྟ་བུ་ར་ཉིན་ལྟར་བཞིན་དུ་ཏེ་ཕྱག་ལེགས་ཤོམ་སྦེ་ཞུ་ཞུ་ས་ར་ཡོད་ཞུ་ནི། ཏེ་གསུམ་པ་ཟེརཝ་ད་ལུ་ང་བཅས་བརྒྱུད་འབྲེལ་ལྷན་ཁག་གི་ཁ་ཐུག་ལས་ཏེ་ཕར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་བདག་སྐྱོང་དང་འཛིན་སྐྱོང་ནང་ལུ་ལགཔ་བཙུགས་ཏེ་གི་སྦེ་ཧམ་འཛུལ་འབད་ནི་ས་གོ་མེད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ།